སྐུ་གཟུགས་བཟང་པོ་ལགས། ད་ད་རིས་ང་གིས་ནཱ་ལས་མར་ལུ་ད་དཔལ་དུས་ཀྱི་འཁོར་ལོ་ཟེར་ཏེ་ཀཱ་ལ་ཅཀྲ་ཟེར་ད་ཨ་ནི་སྦེ་ཞུ་མི་སྨོ་ཤིག་ལགས། ད་ཨ་ནི་གི་སྐོར་ལས་ཏེ་ལོ་རྒྱུས་ཐུང་ཀུ་ཅིག་ཞུ་གེ་ལགས། ཏེ་ད་གཞན་ང་ར་སྡོད་སའི་ནང་ཕྱི་ཁར་སྦེ་དེ་ལས་ཅིག་དེ་ལས་ཏེ་ཅིག་འདི་ཏེ་ད་འདི་གི་སྐོར་ལས་དེ་ལས་ལེ་ཤ་ཅིག་ར་དེ་ལས་ཏེ་ཁྱབ་བསྒྲགས་དང་གསལ་བསྒྲགས་ནང་གོ་བ་བརྡ་སྤྲོད་འདི་ཚུ་འབད། ད་ཨ་ནི་བཟུམ་སྦེ་མ་བཏུབ་བཏུབ་སྦེ་ཏེ་ད་ང་བཅས་ར་གི་བླམ་སློབ་དཔོན་ཏེ་མཁན་པོ་དང་ཨ་ནི་འདི་ཚུ་གིས་ཏེ་ལོག་ཅི་ལོག་ཅི་ར་གསུངས་དེས་ལགས། ད་ཨ་ནི་འབད་ནི་འདི་གིས་ཏེ་ང་གིས་ཐེབས་ཅིག་ག་ནི་ཞུ་དགོཔ་མིན་འདུག་ཟེར་མནོ་སྦེ་ཏེ་ཞུ་ཡང་མ་ཞུ་ལགས། ཏེ་ད་ཨིན་རུང་ར་ཏེ་ང་ལུ་ད་ལོག་ཅི་ར་ཏེ་ནཱ་བུ་གི་ཁ་ཐུག་ལས་ཏེ་ད་བསྐུལ་མ་དྲན་སྐུལ་གནངམ་ཨིན་པས། ད་དུས་འཁོར་ཟེར་མི་འདི་ག་ཅི་བཟུམ་ཅིག་སླབ་ཨིན་ན། ད་དེ་གི་ཕན་ཡོན་འདི་ཚུ་ག་དེ་སྦེ་ཡོདཔ་ཨིན་ན་ཟེར། ད་ཨ་ནི་ང་རའི་གི་ཁ་ཐུག་ལས་དེ་ལས་ཏེ་ལོ་རྒྱུས་དུམ་གྲ་ཅིག་ད་མི་མང་ལུ་དེ་ལས་ཏེ་གསལ་བཤད་བཟུམ་ཅིག་གོ་བརྡ་བཟུམ་ཅིག་སྦེ་ཏེ་དེ་ནང་ལུ་ཐུང་ཀུ་ཅིག་སླབ་གནང་ཟེར། ད་དེ་ལྟར་དུ་གི་སྦེ་ཏེ་ང་རའི་གི་ཁ་ཐུག་ལས་ད་གནམ་མེད་ས་མེད་རྒྱས་ཤིང་རྒྱས་སྦེ་མ་སླབ་གེ། ཏེ་ནཱ་བུ་གིས་ཉནམ་ད་ལུ་དེ་ལས་ཏེ་གོ་བ་འཇམ་ཏོང་ཏོ་སྦེ་གོ་བཏུབ་སྦེ་ཨ་ནེམ་ཅིག་གི་ཐོག་ལས་སྦེ་ཞུ་གེ། ཏེ་ད་དེ་ལུ་ཡང་ད་དུས་འཁོར་འདི་དང་པ་ར་ག་གིས་གསུངས་སོ་སྨོ་ལོ། དེ་ལས་ག་དེ་སྦེ་དར་ཁྱབ་འགྱོ་འགྱོཝ་སྨོ་ཟེར་ལེ་ཤ་སླབ་ནི་ཡོད། ད་དེ་ཚུ་ཕར་བཀོ་བཞག་ཞིནམ་ལས་ཏེ་དང་པ་ར་དུས་འཁོར་ཟེར་མི་འདི་སངས་རྒྱས་ཀྱིས་གསུངས་པའི་གི་ཆོས་ཅིག་ཨིན་ལགས། སངས་རྒྱས་ཀྱིས་གསུངས་པའི་གི་ཆོས། ད་འདི་ལུ་ཏེ་དེ་ལས་ཕ་རོལ་ཏུ་ཕྱིན་པའི་ཐེག་པ་དང་གསང་སྔགས་ཀྱི་ཐེག་པ་ཟེར་གཉིས་ཡོད་པའི་གི་གྲས་ཁ་ལས་དེ་ལས་གསང་སྔགས་རྡོ་རྗེ་ཐེག་པའི་གི་ཆོས་ཨིན། ད་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ནང་ལུ་ཏེ་མར་ལས་བྱ་རྒྱུད་སྤྱོད་རྒྱུད་རྣལ་འབྱོར་རྒྱུད་རྣལ་འབྱོར་བླ་ན་མེད་པའི་རྒྱུད་ཟེར་ཡོད་པའི་གི་གྲས་ཁ་ལས་ཏེ་རྣལ་འབྱོར་བླ་ན་མེད་པའི་གི་རྒྱུད་མཐར་ཐུག་ཨིན་ཟེར་ཞུ་ནི་ཨིན་ལགས། ད་ཨ་ནེམ་ཅིག་ད་དེ་ལས་ད་ག་ཅི་སྦེ་དུས་འཁོར་ཟེར་སླབ་སྨོ་ཟེརཝ་ད་ལུ་ཨ་ནི་གོ་བ་འདི་ལུ་ཏེ་ང་བཅས་ཐད་ཀར་དུ་དང་པ་ར་དུས་འཁོར་ཟེར་དཔལ་དུས་ཀྱི་འཁོར་ལོ་ཟེར་སླབ་ད་ལུ་ང་བཅས་ཀྱིས་ཕྲང་ཕྲང་ས་ར་དུས་འཁོར་ཟེར་བ་ཅིན་ཏེ་ཨ་ནི་གསང་སྔགས་ཀྱི་རྣལ་འབྱོར་བླ་ན་མེད་པའི་གི་རྒྱུད་ནང་ལས་གསུངས་པའི་གི་དེ་ལས་ཏེ་ཡི་དམ་གྱི་ལྷ་ཅིག་ཨིན་ཟེར། ད་ལྟོ་ང་བཅས་ཡར་ལུ་ཏེ་ལྕང་ལུ་མའི་ཐང་ལུ་དེ་ལས་ཏེ་བཞེངས་བཞག་ནུག་པ་ཏེ་སྨོ་ཤིག་ལགས། ལྕང་ལུ་མའི་ཐང་ལུ་ཏེ་མ་བཏུབ་བཏུབ་སྦེ་བཞེངས་བཞག་ནུག། ཏེ་ཨ་ནི་བཟུམ་སྦེ་ཏེ་ཨ་ནེམ་ཅིག་ལུ་ཡང་ཏེ་གོ་ར་བཏུབ་ལགས། དུས་འཁོར་ཟེར་མི་འདི་ད་ཨ་ནེམ་ཅིག་ལུ་གོཝ་ཨིན་ཟེར། ད་ང་བཅས་ར་གི་གསང་སྔགས་ནང་ལས་གསུངས་པའི་གི་དེ་ལས་ཏེ་ག་ཅི་ལོ་ཡི་དམ་གྱི་ལྷ་ཅིག། ཏེ་ཡི་དམ་གྱི་ལྷ་ང་བཅས་ར་དཔལ་བདེ་མཆོག་འཁོར་ལོ་སྡོམ་པ་ལོ་དེ་ལས་འཕགས་པ་སྤྱན་རས་གཟིགས་ལོ་ག་ཅི་ལོ་ཟེར་ལེ་ཤ་སླབ་ནི་ཡོདཔ་སྨོ་ཤིག་ལགས། ཨ་ནི་བཟུམ་སྦེ་དུས་ཀྱི་འཁོར་ལོ་ཟེར་མི་འདི་ད་ཨ་ནེམ་ཅིག་ལུ་གོ་ར་བཏུབ། ཡང་ཅིན་མ་ཅིན་དུས་འཁོར་ཟེར་མི་འདི་ཨ་ནི་སངས་རྒྱས་ཀྱིས་གསུངས་པའི་གི་ཆོས་འདི་ཁོ་ར་ལུ་ར་ཏེ་ཨ་ནི་བཟུམ་ཅིག་སྦེ་གོ་བཞག་ར་བཏུབ་ལགས། ད་ཨ་ནཱ་ལས་ད་ཨ་ཙི་ཙི་ཕར་རྒྱས་སྦེ་འགྱོ་བའི་སྒང་ལས་ད་ག་ཅི་ལོ་ད་དཔལ་དུས་ཀྱི་འཁོར་ལོ་ཟེར་མི་འདི་ལུ་ད་དེ་གི་དབང་འདི་ཚུ་ཞུ་ཆོས་འདི་ཚུ་ཞུཝ་ད་ལུ་ཕན་ཡོན་ག་དེ་སྦེ་ཡོདཔ་སྨོ་ཟེར། ག་ཅི་སྦེ་ཏེ་གཞན་པའི་དུས་ཚོད་འོང་འདི་ཁོ་གནམ་མེད་ས་མེད་རྩལ་དུ་བཏོན་གནམ་མེད་ས་མེད་ཅིག་སྦེ་ག་ཅི་སྦེ་བརྩི་དགོཔ་སྨོ་ཟེརཝ་ད་ལུ་མ་པ་སངས་རྒྱས་ཀྱིས་གསུངས་པའི་གི་ཆོས་དེ་གི་ནང་དོན་ཉིད་ལས་གསང་སྔགས་ཀྱི་ཆོས་འདི་ཚུ་ག་ར་སངས་རྒྱས་པའི་གི་ཐབས་བླ་ན་མེད་པ་ཅིག་ཨིན། ཨིན་རུང་ར་དེ་ཚུ་གི་ནང་ན་ལས་དུས་འཁོར་ཟེར་ང་ལས་གནམ་མེད་ས་མེད་ཅིག་སྒྲ་ཆེ་ལ་སྒྲོ་རིང་བ་ཟེར་གནམ་མེད་ས་མེད་ཅིག་སྦེ་བརྩི་དགོ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་དུས་འཁོར་འདི་གི་ནང་ན་ལུ་སངས་རྒྱས་ནི་གི་ཆོས་རྐྱངམ་ཅིག་མེན་པར་ང་བཅས་ར་གི་འཇིག་རྟེན་ཆགས་ཚུལ་ཟེར་སླབ་མི་མེན་ན་ལགས། འཇིག་རྟེན་ཆགས་ཚུལ་ཟེར། དེ་ལས་ཏེ་ད་རེས་ནངས་པ་ཕྱི་གླིང་པའི་ཁ་ནང་བཟུམ་ཅིག་འབད་བ་ཅིན་ཏེ་ཀོ་སི་མོ་ལོ་ཇི་ཟེར། ཨ་ནི་ཀོ་སི་མོསི་ཀོ་སི་མོ་ལོ་ཇི་ཟེར། ད་ཨ་ནི་འཇིག་རྟེན་གྱི་ཁམས་ཀྱི་རྣམ་གཞག་དང་པ་ར་ག་དེ་སྦེ་ཆགས་ཅི་ག་ཟེར། ཕྱི་གླིང་པའི་གི་ནང་ན་ལུ་ཨ་ནི་འཇིག་རྟེན་ཆགས་ཚུལ་ནང་ལུ་ཁོང་གིས་དང་པ་ར་ཨ་ནི་ཐིའོ་རི་ཟེར་བཤད་པ་རྐྱབ་ད་ལུ་ཁོང་གིས་ཨ་ནི་བིག་བེང་ཐིའོ་རི་ཟེར་མི་ཅིག་བཤད་ནི་འདུག་པ། ད་ཨ་ནི་བཟུམ་སྦེ་ང་བཅས་ར་གི་ནང་པའི་ནང་ན་ལས་འཇིག་རྟེན་གྱི་ཁམས་ཆགས་ཚུལ་གྱི་རྣམ་གཞག་མ་འདྲཝ་ལེ་ཤ་ཡོད་པའི་གི་གྲས་ཁ་ལས་གནམ་མེད་ས་མེད་གསལ་ཏོག་ཏོ་རྒྱས་ཤིང་རྒྱས་ཏེ་ཐིག་ཕབ་སྟེ་ཕབ་སྟེ་གི་སྦེ་བཤད་མི་ཅིག་ཨ་ནི་དཔལ་དུས་ཀྱི་འཁོར་ལོ་འདི་ཨིན་པས། ད་ཨ་ནི་འབད་ནི་འདི་གིས་ཁོ་གཞན་དང་མ་འདྲཝ་སྦེ་གནམ་མེད་ས་མེད་སྐད་གྲགས་ཅན་ཅིག་དང་གཞན་དང་མ་འདྲཝ་ཅིག་སྦེ་གནམ་མེད་ས་མེད་ཡོངས་གྲགས་སྦེ་བརྩི་དགོ་མི་འདི་ཁོ་ནང་ལས་སངས་རྒྱས་པའི་གི་ཆོས་རྐྱངམ་ཅིག་སྦེ་མེན་པར་ ང་བཅས་ར་གི་འཇིག་རྟེན་གྱི་ཁམས་འདི་དང་པ་ག་དེ་སྦེ་ཆགསཔ་སྨོ། དེ་ལས་ག་དེ་སྦེ་གནསཔ་སྨོ་ལོ། དེ་ལས་ག་དེ་སྦེ་ཟེར་མི་གི་ལོ་རྒྱུས་འདི་ཚུ་གཞན་འདི་ཕར་བཞག། ནམ་མཁའ་གི་ཉིམ་དང་ཟླཝ་གཟའ་དང་སྐར་མའི་གི་ལོ་རྒྱུས། དེ་ལས་འབྱུང་བ་བཞི་གི་ལོ་རྒྱུས་འདི་ཚུ་ག་ར་ཆ་ཚང་སྦེ་ཨ་ནི་ཁོང་ནང་ལས་ཏེ་ད་ཕྱི་གླིང་པའི་གི་ནང་ལས་ཐོན་མི་གི་ཀོསི་མོ་ལོ་ཇི་དང་ཏེ་ཕྱི་གླིང་པའི་གི་ནང་ལས་བིག་བེང་ཐིའོ་རི་ཟེར་ཨ་ནི་འདི་ཚུ་རྒྱས་ཤིང་རྒྱསཔ་ད་གནམ་མེད་ས་མེད་ཟབ་དྲགས་གཏིང་སྦེ་ད་ཨ་ནི་དུས་འཁོར་ནང་ལས་བཤད་ཡོད་ནི་འདི་གིས་ཏེ་ཨ་ནི་འདི་དེ་ལས་ཏེ་དུས་འཁོར་འདི་གནམ་མེད་ས་མེད་ཅིག་སྦེ་བརྩི་དགོ་མི་འདི་ཨ་ནི་མས། ད་འདི་ལུ་ཕར་ལེ་ཤ་སླབ་ནི་ཡོད་ས་ཅིག་ར་ཚུར་བཅུད་བསྡུ་བསྡུ་སྦེ་སླབ་པ་ཅིན་དུས་འཁོར་འདི་ལུ་ད་ཨ་ནི་གསུམ་སྦེ་ཕྱེ་བཞག་པས། ཨ་ནི་ཕྱི་དུས་ཀྱི་འཁོར་ལོ་ཟེར་མི་ཅིག། དེ་ལས་ཏེ་ནང་དུས་ཀྱི་འཁོར་ལོ་ཟེར་མི་ཅིག། དེ་ལས་ཏེ་གཞན་དུས་ཀྱི་འཁོར་ལོ་ཟེར། ད་ཨ་ནི་སྦེ་དུས་འཁོར་འདི་ལུ་ད་ཨ་ནི་སྦེ་གསུམ་སྦེ་ཨ་ནི་སྦེ་གསུངས་འདུག་པ་ལགས། ཨ་ནི་དཔེ་ཆ་འདི་ཚུ་ནང་ལུ་ག་ཅི་ལོ་ཕྱི་དུས་ཀྱི་འཁོར་ལོ་ནང་དུས་ཀྱི་འཁོར་ལོ་གཞན་དུས་ཀྱི་འཁོར་ལོ་ཟེར། ད་ཨ་ནི་སྦེ་གསུམ་ཡོདཔ་ད་ལུ་དང་པ་ར་དུས་ཟེར་མི་འདི་ག་ཅི་སྨོ། འཁོར་ལོ་ཟེར་མི་འདི་ག་ཅི་སྨོ་ཟེར་སླབ་ད་ལུ་ད་ཨ་ནི་ཕྱི་དུས་ཀྱི་འཁོར་ལོ་ཟེར་མི་འདི་ནང་ལས་ག་ཅི་སྟོན་ནི་སྨོ་ཟེརཝ་ད་ལུ་ཏེ་དུས་ཟེར་མི་འདི་ང་བཅས་ར་ཨ་རྟག་ར་ནམ་དུས་དུས་ཟེར་སླབ་ནི་སྨོ། དུས་ཚོད་བྱཱར་དུས་ཚོད་དགུན་ཟེར། དེ་ལས་དེ་བཟུམ་སྦེ་དེ་ལས་དུས་ཚོད་ཀྱི་སྐོར་ལས་ཟླཝ་12ལོ། དེ་ལས་ག་ཅི་ལོ་ལོ་གཅིག་ལོ་ཟླཝ་ལོ་ཞག་ལོ་བདུན་ཕྲག་ལོ་དེ་ལས་ག་ཅི་ཟེར་ལེ་ཤ་བརྩི་ནི་ཡོདཔ་སྨོ་ཤིག་ལགས། དུས་ཚོད། དེ་ལས་ཆུ་ཚོད་ཟེར། དེ་ལས་ཆུ་སྲང་ཟེར། ད་ད་རེས་ནངས་པ་བཟུམ་ཅིག་འབད་ས་ཅིག་རུང་ཆུ་ཚོད་ཟེར་སྐར་མ་ཟེར་སྐར་ཆ་ཟེར། ཨ་ནི་བཟུམ་མའི་གི་དུས་ཚོད་ལེ་ཤ་ཅིག་ཟླཝ་12ཞག་360ཟེར་མི་གི་ཨ་ནི་དུས་ཚོད་འདི་ཚུ་ཏེ་ད་ཨ་ནི་གི་དུས་འདི་དང་ཨ་ནི་ལོ་གཅིག་གི་ནང་ན་ལུ་ག་དེ་སྦེ་འཁོར་འགྱོཝ་ཨིན་ན། ལོ་གཅིག་གི་ནང་ན་ལུ་ཞག་360འཁོར་ནི་ཟླཝ་12སྦེ་ཐོན་ནི། དེ་དང་བསྟུན་ཏེ་སྦེ་གི་ཉིནམ་གཅིག་ནང་ལུ་ཆུ་ཚོད་24སྦེ་ཐོན་ནི། དེ་ལས་ཆུ་ཚོད་གཅིག་ནང་ལུ་སྐར་མ་60། སྐར་མ་གི་ནང་ན་ལུ་སྐར་ཆ་ཨ་ནི་སྦེ་འོང་མི་གི་དུས་ཚོད་འདི་ཨ་ནི་སྦེ་འཁོར་ལོ་བཟུམ་སྦེ་ཏེ་ལོ་གཅིག་གི་ནང་ན་ལུ་ག་དེ་སྦེ་འཁོར་འོངམ་ཨིན་ན་ཟེར། ཨ་ནི་བཟུམ་གྱི་རྣམ་གཞག་སྟོན་ནི་འདི་གིས་དུས་འཁོར་ཟེར་སླབ་ཨིན་ཟེར། དུས་ཟེར་མི་འདི་ཏེ་ད་ཨ་ནི་ཚུ་གི་སྐོར་ལས་སླབ། དེ་ལས་འཁོར་ཟེར་མི་འདི་ཨ་ནི་ཚུ་རིམ་པ་བཞིན་དུ་ག་དེ་སྦེ་འོངམ་ཨིན་ན། ད་ཨ་ནི་གིས་མཚོན་པའི་གི་དེ་ལས་ཏེ་ང་བཅས་ར་གི་ནམ་མཁའ་ལུ་ཉིམ་དང་ཟླཝ་འདི་ཚུ་ག་དེ་སྦེ་འཁོརཝ་ཨིན་ན། དེ་ལས་ཏེ་སྐརམ་འདི་ཚུ་ག་དེ་སྦེ་འཁོརཝ་ཨིན་ན། ཨ་ནི་འདི་ཚུ་ག་ར་ཨ་ནི་དཔལ་དུས་ཀྱི་འཁོར་ལོ་གི་ནང་ན་ལུ་གསལ་ཞིང་གསལཝ་སྦེ་སྟོན་ཏེ་ཡོདཔ་ཨིན། དོ་རུང་ཨ་ནི་རྐྱངམ་ཅིག་མེན་པར་དུས་འཁོར་འདི་གནམ་མེད་ས་མེད་ཁྱད་དུ་འཕགས་པ་སྦེ་བརྩི་དགོ་མི་འདི་ད་ལོ་དང་ཟླཝ་ཞག་གཟའ་དང་སྐར་མ་ཆུ་ཚོད་ཨ་ནི་ཚུ་གི་སྐོར་ལས་འདི་ཕྱི་ཁ་གི་ཚན་རིག་གི་ནང་ན་ཡང་ཐོན་ཏེ་འདུག་པ་སྨོ་ཤིག་ལགས། ཁོང་གི་ཀོས་མོ་ལོ་ཇི་གི་ནང་ན་ཡང་ཐོན་ཏེ་འདུག། དེ་བ་རྒྱས་པའི་དཔལ་དུས་ཀྱི་འཁོར་ལོ་གི་ནང་ན་ལུ་ད་ཨ་ནི་ང་བཅས་ར་གི་འགྲོ་བ་མི་གི་ལུས་ལུ་རྩ་ག་དེ་སྦེ་ཡོདཔ་སྨོ། རླུང་ག་དེ་སྦེ་ཡོདཔ་སྨོ། ཐིག་ལེ་ག་དེ་སྦེ་ཡོདཔ་སྨོ་ཟེར། ཨ་ནི་གི་རྣམ་གཞག་འདི་ཚུ་དང་སྦྱར་ཏེ་གི་སྦེ་ནང་འགྲོ་བ་མི་གི་ལུས་ལུ་ཡོད་པའི་གི་རྩ་རླུང་ཐིག་ལེ་འདི་དང་དེ་ལས་ཕར་ཕྱི་ཁ་གི་འབྱུང་བ་བཞི། དེ་ལས་ཏེ་ཞག་360ཟླཝ་12ལོ་འཁོར། ཨ་ནི་འདི་ཚུ་གཅིག་ཁར་སྦྱར་ཏེ་གི་སྦེ་གནམ་མེད་ས་མེད་རྒྱས་ཤིང་རྒྱས་སྦེ་དེ་ལས་ཏེ་སྟོན་མི་ཁར་ལུ་དེ་ལས་ཨ་ནི་དང་འཁྲིལ་ཏེ་གི་སྦེ་ནཱ་ཉམས་ལེན་འདི་ཚུ་ཡང་ག་དེ་སྦེ་འབད་ནི་ཨིན་ན། ད་ཨ་ནི་སྦེ་སྟོན་ཏེ་ཡོད་པས། དེ་འབད་ནི་འདི་གིས་ཡང་ཏེ་ཕྱིའི་དུས་ཀྱི་འཁོར་ལོ་བཟུམ་ཅིག་འབད་ས་ཅིག་རུང་ར་དེ་ལས་ཏེ་ཨ་ནི་སྦེ་ག་ཅི་ལོ་ཕྱིའི་དུས་ཀྱི་འཁོར་ལོ་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་སྦེ་དང་པ་ར་ཉི་ཟླ་གཟའ་སྐར་འཁོར་ཟེར་ཨ་ནི་ཚུ་སྟོན། ནང་དུས་ཀྱི་འཁོར་ལོ་ནང་ལྷོད་པའི་སྒང་ལས་དེ་ལས་ཏེ་འགྲོ་བ་མི་གི་ལུས་ཀྱི་རྩ་རླུང་ཐིག་ལེ་གི་རྣམ་གཞག་འདི་ཚུ་ཏེ་ཨ་ནི་སྦེ་སྟོན་ཏེ་ཡོད་པས། ད་དེ་ལས་གཞན་དུས་ཀྱི་འཁོར་ལོ་ཟེར་མི་འདི་ནང་ལྷོད་པའི་སྒང་ལས་ད་དེ་ལས་ཏེ་ལྷ་ཡི་གཞལ་མེད་ཁང་ག་དེ་སྦེ་ཨིན་ན། ཡི་དམ་གྱི་ལྷ་ག་དེ་སྦེ་ཨིན་ན། དེ་གཉིས་གཅིག་པུ་ཕྱིའི་དུས་ཀྱི་འཁོར་ལོ་འདི་དང་ནང་གི་དུས་ཀྱི་འཁོར་ལོ་གཉིས་ཟུང་འབྲེལ་གྱི་ཐོག་ལས་སྦེ་འབད་ཞིནམ་ལས་ཉམས་ལེན་ག་དེ་སྦེ་འབད་ནི་ཨིན་ན་ཟེར། ཕྱི་གི་འབྱུང་བ་དང་བསྟུན་ཞིནམ་ལས་ནང་གི་འབྱུང་བ་འདི་ཚུ། ཕྱི་གི་འབྱུང་བ་དུས་དང་བསྟུན་ཞིནམ་ལས་ནང་གི་རྩ་རླུང་ཐིག་ལེ་འདི་ཚུ་ལཱ་འབད་ཐངས། དེ་ལས་འདི་དང་བསྟུན་ཏེ་སྦེ་གི་ནང་གི་ལྷ་སྒོམ་ཐངས། ཨ་ནི་འདི་ཚུ་ག་ར་གཞན་དུས་ཀྱི་འཁོར་ལོ་ནང་ལས་སྟོན་ཏེ་ཡོད་པས། ཏེ་དེ་འབད་ནི་འདི་གིས་དེ་ལས་ཏེ་ག་ཅི་ལོ་དཔལ་དུས་ཀྱི་འཁོར་ལོ་ཟེར་མི་འདི་མ་འདྲཝ་ཅིག་ཡོད་མི་འདི། ཏེ་དང་པ་ར་ཕྱིའི་དུས་ཀྱི་འཁོར་ལོ་གི་ནང་ན་ལས་ད་ཨ་ནི་ལོ་12ཟླཝ་ལོ་ག་ཅི་ལོ་ཟེར་མི་འཁོར་ས་འདི་ཚུ་སྟོན། ཏེ་ནང་དུས་ཀྱི་འཁོར་ལོ་ནང་ལས་ནང་གི་རྩ་དང་རླུང་འདི་ཚུ་ག་དེ་སྦེ་གནས་པ་ཨིན་ན་སྟོན། གཞན་དུས་ཀྱི་འཁོར་ལོ་ནང་ལྷོད་པའི་སྒང་ལས་ཏེ་ལྷ་ཡི་གཞལ་མེད་ཁང་ཡི་དམ་གྱི་ལྷ། དེ་ལས་ཨ་ནི་ཚུ་ཟུང་འབྲེལ་གྱི་ཐོག་ལས་སྦེ་བསྐྱེད་རིམ་དང་རྫོགས་རིམ་གྱི་རྣམ་གཞག་སྟོན་ཞིནམ་ལས་དེ་ལས་ཏེ་སངས་རྒྱས་ནི་གི་ཐབས་ཤེས་འདི་ཚུ་སྟོན་ཏེ་ཡོད་པས། ད་ཨ་ནི་སྦེ་འབདཝ་ད་ལུ་ དུས་འཁོར་འདི་བཅུད་བསྡུ་བ་ཅིན་ཕྱི་དུས་ཀྱི་འཁོར་ལོ་ནང་དུས་ཀྱི་འཁོར་ལོ་གཞན་དུས་ཀྱི་འཁོར་ལོ་ཟེར་ཨ་ནི་གསུམ་གྱི་ནང་ན་ལས་ཕྱི་སྣོད་ཀྱི་འཇིག་རྟེན་ཆགས་ཚུལ་ནང་སེམས་ཅན་གྱི་རྩ་རླུང་ཐིག་ལེ་གྲུབ་ཚུལ་དེ་ལས་ཐ་མ་ཨ་ནི་གཉིས་ཟུང་འབྲེལ་གྱི་ཐོག་ལས་སྦེ་ཉམས་སུ་ག་དེ་སྦེ་བླང་ནི་ཨིན་ན་བསྐྱེད་རིམ་ག་དེ་སྦེ་སྒོམ་ནི་ཨིན་ན་རྫོགས་རིམ་ག་དེ་སྦེ་སྒོམ་ནི་ཨིན་ན་ཟེར་ཨ་ནི་ཚུ་གི་ཐོག་ལས་སྦེ་ཉམས་སུ་བླངས་པ་ཅིན་སངས་རྒྱས་ནི་གི་ལམ་ཡང་ཆ་ཚང་ཅིག་མདོར་བསྡུ་བ་ཅིན་ཨ་ནི་དུས་འཁོར་འདི་ནང་ལས་སྟོན་ཡོད་ནི་འདི་གིས་གསང་སྔགས་ཀྱི་ཆོས་ཀྱི་ནང་ན་ལས་དཔལ་དུས་ཀྱི་འཁོར་ལོ་ཟེརཝ་ད་ལུ་གནམ་མེད་ས་མེད་སྐད་སིང་སི་ཅིག་གནམ་མེད་ས་མེད་སྐད་གྲགས་ཡོད་མི་ཅིག་སྦེ་ཐོན་དགོ་མི་འདི་སངས་རྒྱས་ནི་གི་ལམ་རྐྱངམ་ཅིག་མེན་པར་འཇིག་རྟེན་གྱི་ཁམས་ཀྱི་རྣམ་གཞག་འདི་ཚུ་ཆ་ཚང་སྦེ་གསལ་ཞིང་གསལ་བ་སྦེ། དོ་རུང་ཏེ་འཇིག་རྟེན་གྱི་ཁམས་རྐྱངམ་ཅིག་གི་ལོ་རྒྱུས་མེན་པར་ནང་ང་བཅས་ར་གི་སེམས་ཅན་གྱི་རྒྱུད་ལ་ཡོད་པའི་གི་རྩ་རླུང་ཐིག་ལེ་གྲུབ་ཚུལ་འདི་དང་ཕྱི་སྣོད་ཀྱི་འཇིག་རྟེན་གྱི་འབྱུང་བ་བཞི་ལས་གྲུབ་པའི་གི་ཨ་ནི་གཉིས་གཅིག་ཁར་སླ་བསྲེ་རྐྱབ་སྟེ་གི་སྦེ་ཟུང་འབྲེལ་གྱི་ཐོག་ལས་སྦེ་ཏེ་མ་བཏུབ་བཏུབ་སྦེ་སྟོན་ཏེ་ཡོད་པས། དེ་འབད་ནི་འདི་གིས་ཨ་ནི་དཔལ་དུས་ཀྱི་འཁོར་ལོ་འདི་གནམ་མེད་ས་མེད་ཅིག་བྱིན་རླབས་ཅན་ཅིག་གནམ་མེད་ས་མེད་སྐད་གྲགས་ཅན་ཅིག་སྦེ་བརྩི་དགོ་མི་འདི་ཨ་ནི་མས། ད་ཨ་ནི་བཟུམ་གྱི་འདི་ཏེ་རང་གིས་དང་པ་ར་ཤེས། དེ་ལས་དེ་གི་ཉམས་ལེན་འབད་ནི་གི་དོན་དག་ལུ་དེ་ལས་ཏེ་དབང་འདི་དང་འདི་ཚུ་ཞུ་དགོ་པས་ཏེ་སྨོ་ཤ་ལགས། དབང་དང་འདི་ཚུ་ཞུ་དགོ་པས། ཏེ་ད་ཨ་ནི་འབད་ནི་འདི་གིས་ཏེ་དཔལ་དུས་ཀྱི་འཁོར་ལོ་འདི་གི་དེ་ལས་དབང་འདི་ཚུ་ཞུ། རང་གིས་ཉམས་སུ་བླང་། གཞན་ལུ་སྟོན། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ང་བཅས་ར་གི་འབྲུག་ལུ་སྐྱབས་རྗེ་རིན་པོ་ཆེ་གིས་དབང་གནང་ནི་ཨིན་པས། ང་བཅས་ར་ཆ་ཁྱབ་ཀྱིས་དབང་ཞུ་ནི་ཨིན་པས་པ་ཏེ། ཨ་ནི་སྦེ་འབདཝ་ད་ལུ་ད་ཨ་ནི་ཁར་ལུ་ཡང་ཏེ་ད་དང་པ་ར་ཏེ་དཔལ་དུས་ཀྱི་འཁོར་ལོ་ཟེར་མི་འདི་ཨ་ནེམ་ཅིག་ལུ་སླབ་ཨིན་པས་ཟེར་ཧ་གོ་ཞིནམ་ལས་ད་ཨ་ནི་འདི་ཕྱི་སྣོད་ཀྱི་འཇིག་རྟེན་ནང་བཅུད་ཀྱི་སེམས་ཅན་གྲུབ་ཚུལ་འདི་ཚུ་འདི་ད་ང་བཅས་ཏེ་དཔེ་ཆ་ལྟ་མི་འབད་བ་ཅིན་ཨིན་མས། དཔེ་ཆ་ལྟ་མི་མེན་པ་ཅིན་དེ་ལས་ཏེ་མ་ཤེས་རུང་ཁྱད་མིན་འདུག། ད་ཨ་ནི་ནང་ལས་ཐོན་མི་གི་ཉམས་ལེན་འབད་ནི་གི་དོན་དག་ལུ་ཏེ་ང་བཅས་ར་གིས་དབང་འདི་དགོ་ར་དགོ་པས། ད་ཨ་ནི་དབང་འདི་ལས་དབང་ད་རེས་ནངས་པ་ཡར་འབྲུག་རྒྱལ་ཁབ་ནང་གནང་ནི་ཨིན་མི་གི་དབང་འདི་གནམ་མེད་ས་མེད་དབང་རྒྱསཔ་ལས་རྒྱསཔ་སྦེ་གནང་ནི་ཨིན་མས། ཡར་དུས་འཁོར་གྱི་ལྷ་ཡང་བཞེངས། དེ་ལས་དཀྱིལ་འཁོར་འདི་ཚུ་མ་བཏུབ་བཏུབ་སྦེ་བཞེངས་ཏེ་གི་སྦེ་འདུག། ཨ་ནི་བཟུམ་གྱི་རྒྱས་ཤིང་རྒྱསཔ་ཏེ་ལཱ་ཁག་ཅིག་འོང་ལགས། དེ་འབད་ནི་འདི་གིས་ད་ཨ་ནི་དབང་འདི་ཞུ་ནི་གི་དོན་དག་ལུ་དེ་ལས་ང་བཅས་ར་ཆ་ཁྱབ་ཀྱིས་ཏེ་ད་རབ་བྱུང་པ་ཅིན་ལྕང་ལུ་མི་ཐང་ཨིན་པས། ཨ་ནཱ་ར་ང་རང་གི་གོམ་སྤོ་སྟེ་ར་མར་འགྱོ་དབང་ཞུ་བ་ཅིན་གནམ་མེད་ས་མེད་ལེགས་ཤོམ་ཨིན། ད་འདི་ནང་ལུ་མི་ཡ་ད་རྐྱབ་མི་ལོ་ག་ཅི་ལོ་ཟེར་འཚོལ་ནི་མི་འོང་ལགས། སྤྱིར་བཏང་གི་ཆོས་ཨིན་མས། དེ་གི་ནང་དོན་ཉིད་ལས་གསང་སྔགས། གསང་སྔགས་ནང་ལས་དཔལ་དུས་ཀྱི་འཁོར་ལོ་གི་དབང་ཞུ་ནི་ཨིན་མས། ཨ་ནི་ཞུ་ནི་གི་དོན་དག་ལུ་ཉིནམ་གསུམ་མས། ཡ་ད་རྐྱབ་རུང་རྐྱབ། ཆར་པ་རྐྱབ་རུང་རྐྱབ། ཉི་མ་གིས་བརྡུང་རུང་བརྡུང་། རླུང་མ་གིས་བརྡུང་རུང་བརྡུང་། ཨ་མི་ནང་ར་སོང་ཞིནམ་ལས་དབང་འདི་ཞུ་ནི་ཟེར་གྱི་མནོ་བསམ་བཏང་དགོ་ལགས། ག་དེམ་ཅིག་སྦེ་སྟབས་བདེ་ར་མ་བདེ་བ་ཅིན་ད་རེས་ནངས་པ་རྒྱལ་ཁབ་ཡར་རྒྱས་ཐལ། རྒྱང་མཐོང་གི་ཐོག་ལས་ཞུ་ནི་འདུག། ཏེ་བླ་མ་ལུ་འདི་བྱིན་རླབས་འདུག་ར་འདུག། ང་བཅས་ར་སོ་སོ་ལུ་དད་པ་ཡོད་པ་ཅིན་ཏེ་བཏུབ་ར་བཏུབ་པས། རབ་བྱུང་པ་ཅིན་ང་འདི་འབྲུག་རྒྱལ་ཁབ་ནང་མེད་ནི་འདི་གིས་ཡོད་པ་ཅིན་ང་ཡང་ལྕང་ལུ་ཐང་འགྱོ་སྟེ་ར་ཞུ་ནི་ཨིན་ལགས། བློ་འགྱོད་འདི་ར་ཨ་ནི་ཨིན་ཟེར་ཞུ་ནི་ཨིན། ཡང་མེད་པར་འབྲུག་རྒྱལ་ཁབ་ནང་མེད་པར། ད་ག་དེ་སྦེ་ཨིན་རུང་ར་ད་ཨ་ནི་དཔལ་དུས་ཀྱི་འཁོར་ལོ་གི་དབང་འདི་ཏེ་ད་རང་གིས་ཞུ་བ་ཅིན་ད་ཨ་ནི་དཔལ་དུས་ཀྱི་འཁོར་ལོ་གི་དཀྱིལ་འཁོར་ནང་ལུ་ཕར་རང་ཡང་ཞུགས། དེ་ལས་ཏེ་ཉམས་སུ་བླང་། གཞན་ལུ་སྟོན་འབདཝ་ད་ད་ལྟོ་ང་བཅས་བླ་མ་དཔལ་དུས་ཀྱི་འཁོར་ལོ་སྐུ་དངོས་སྐྱབས་རྗེ་རིན་པོ་ཆེ་གིས་གནང་ནི་ཨིན་པས། དེ་ལས་དཀྱིལ་འཁོར་དཔལ་དུས་ཀྱི་འཁོར་ལོ་གི་དཀྱིལ་འཁོར་གྱི་ནང་ན་གི་སྐུ་ཡང་མ་བཏུབ་བཏུབ་སྦེ་བཞེངས་འདུག། དེ་ནང་ལུ་འོག་ལུ་དཀྱིལ་འཁོར་རྡོ་ཚན་བཅུག་སྟེ་གི་སྦེ་མ་བཏུབ་བཏུབ་སྦེ་བཞེངས་འདུག། ཨ་ནི་གི་དཀྱིལ་འཁོར་གྱི་ནང་ན་ལུ་རང་ཕར་འཇུག་སྟེ་གི་སྦེ་དེ་ལས་དབང་འདི་ཞུ། ཉམས་སུ་བླངམ་བཟུམ་ཅིག་འབད་བ་ཅིན་ཕན་པ་འདི་ག་ཅི་ཡོད་ནི་སྨོ་ཟེར་བ་ཅིན་དང་པ་ར་དབང་ཞུ་མི་རང་ལུ་དེ་ལས་ཏེ་ཨ་ནི་བསྐྱེད་རིམ་དང་རྫོགས་རིམ་གྱི་དེ་ལས་ཡན་ལག་དང་བཅས་པའི་གི་དབང་རང་གིས་ཐོབ་ནི་མས། དེ་ལས་ཏེ་ཐིག་ལེ་རིགས་བཞི་ཟེར་ད་དུས་ཚོད་རྒྱས་བཤད་རྐྱབ་ཤོས་ཀྱི་ཨ་ནི་སྦེ་ཐོན་མས་པ། ཨ་ནི་གི་སྟེང་ལུ་ཡོད་པའི་གི་མ་དག་པའི་གི་སྒྲིབ་པ་བཞི་ཟེར་འདུག། ཨ་ནི་ཚུ་ཕར་སྦྱང་ཞིནམ་ལས་ཏེ་རྡོ་རྗེ་བཞི་འདི་དེ་ལས་རང་གིས་སྒྲུབ་ནི་གི་ནུས་པ་ཁྱད་པར་ཅན་ཅིག་ང་བཅས་ལུ་ཐོབ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དུས་འཁོར་གྱི་དབང་འདི་ཞུ་ཞིནམ་ལས་དཔལ་དུས་ཀྱི་འཁོར་ལོ་གི་གོ་འཕང་ཐོབ་མ་ཚུགས་ཚུགས་ཅི་རུང་ར་ཨ་ནི་དབང་འདི་ཞུ་བའི་སྒང་ལས་སྒྲིབ་པ་བཞི་འདི་ཕར་སྦྱང་། རྡོ་རྗེ་བཞི་འདི་རང་ལུ་ཐོབ་པའི་གི་ནུས་པ་ཁྱད་པར་ཅན་ཅིག་བཟོཝ་ཨིན་པས་ཏེ། ད་ཨ་ནི་འབད་ནི་འདི་གིས་དེ་ལས་ཏེ་འདི་གི་ཕན་ཡོན་དང་བྱིན་རླབས་ལུ་བརྟེན་ཞིནམ་ལས་དེ་ལས་རང་ལུ་གནས་སྐབས་ལུ་ཏེ་འགལ་རྐྱེན་བར་ཆད་འདི་ཚུ་ན་ན་ཚ་ན་དེ་ལས་ན་ཚ་འདི་ཚུ་དེ་ལས་ཏེ་འགལ་རྐྱེན་བར་ཆད་འདི་ཚུ་ཕར་ཞི། ཏེ་རང་གི་བསམ་པའི་གི་དོན་ནི་ཆོས་འདི་ཡིད་བཞིན་དུ་འགྲུབ་ཨིན་པས། ད་དེ་ལས་དུས་འཁོར་གྱི་དབང་ཆེན་གནང་སའི་གི་ས་གཞི་འདི་ང་བཅས་འབྲུག་རྒྱལ་ཁབ་ཨིན་པས། ཨ་ནི་འབྲུག་རྒྱལ་ཁབ་འདི་གིས་གཙོས་པའི་གི་དེ་ལས་ཏེ་དེ་གི་དུས་འཁོར་གྱི་ཕན་ཡོན་འདི་གིས་སྦེ་ཁྱབ་སྟེ་གི་སྦེ་ཏེ་རྒྱལ་ཁབ་འདི་ནང་ལུ་དེ་ལས་ཏེ་དེ་གིས་སྦེ་འཛམ་བུ་གླིང་ནང་ལུ་ནད་ཡམས་མུ་གེ་དེ་ལས་དམག་འཁྲུག་འཐབ་རྩོད་ཨ་ནི་འདི་ཚུ་ཞི་ཞིནམ་ལས་ ཏེ་བདེ་སྐྱིད་རྫོགས་ལྡན་གྱི་དཔལ་ལུ་ཏེ་ལོངས་སྤྱོད་ནི་ཨིན་པས། ད་ལྟ་རྒྱལ་ཁབ་གཞན་མི་ཟེར་ཏེ་གནམ་མེད་ས་མེད་རྒྱ་ཆེ་སེམས་ཀྱིས་བདའ་མ་ཚུགས་རུང་ང་བཅས་རའི་གི་རྒྱལ་ཁབ་འདི་ནང་ལུ་དཔལ་དུས་ཀྱི་འཁོར་ལོ་གི་དབང་ཆེན་གནང་། གནང་མི་གིས་གནང་། ང་བཅས་ར་ཞུ་མི་གིས་ཞུ། ད་ཨ་ནི་འབདཝ་ད་ལུ་བླམ་དང་སློབམ་ཕུན་སུམ་ཚོགས་ཏོག་ཏོ་ཅིག་གི་ཐོག་ལས་སྦེ་ཞུ་བ་ཅིན་རང་ལུ་འདི་ད་ཅི་ཡར་ལས་ཐོབ་མི་གི་ཕན་ཡོན་ཐོབ་ནི་འདི་ཁར་ལུ་རང་གི་སྡོད་སའི་གི་ས་གོ་རྒྱལ་ཁབ་འདི་ནང་ལུ་ཡང་ནད་ཡམས་མུ་གེ་འདི་ཚུ་ཨ་ནི་སྦེ་ཞི་འགྱོ་ནི་གི་ཕན་ཡོན་འདུག། ད་མཐར་ཐུག་ལུ་འདི་ཏེ་ད་ཏེ་དཔལ་དུས་ཀྱི་འཁོར་ལོ་གི་དབང་ཞུ་རང་གིས་ཉམས་སུ་བླངས་འབད་བ་ཅིན་ད་དེ་ལས་ཏེ་རང་དཔལ་དུས་ཀྱི་འཁོར་ལོ་གི་གོ་འཕང་ཐོབ་ནི་ཨིན་པས། དུས་ཀྱི་འཁོར་ལོ་གི་གོ་འཕང་མ་ཐོབ་ས་ཅི་རུང་ར་ཐ་མ་ནམ་ཅིག་གི་ཚེ་ད་ཨ་ནི་དོ་རུང་རིགས་ལྡན་ད་དུས་ཀྱི་འཁོར་ལོ་གི་ཏེ་ངོ་མ་སྦེ་གནང་མི་གི་སངས་རྒྱས་བཟུམ་ར་ཨིན་པས། ཨ་ནི་ཁོང་ཆ་ཁྱབ་ཀྱིས་དེ་ལས་ཏེ་དུས་འཁོར་ངོ་མ་སྦེ་གནངམ་ད་ལུ་ད་ཨ་ནི་ཚུ་གི་སྐུ་མདུན་ལུ་རང་ཕར་འགྱོ་ཞིནམ་ལས་དུས་འཁོར་ཞུ་ནི་གི་དུས་འཁོར་གྱི་དབང་ཞུ་ནི་དུས་འཁོར་གྱི་ཆོས་ཞུ་ནི་གི་ནུས་པ་དེ་ལས་ཨ་ནི་སྦེ་ཁྱད་པར་ཅན་སྦེ་བཟོཝ་ཨིན་ཟེར་ཨིན་པས་ལགས། ཨ་ནེམ་ཅིག་གིས་ཏེ་མདོར་བསྡུས་ཅིག་སྦེ་བཞག་ཡི། ང་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་མ་སླབ་ལགས། ད་ཨ་ནི་འབད་ནི་འདི་གིས་ག་ར་གིས་ར་ཏེ་དུས་འཁོར་དབང་འདི་ཨིན་ཅི་མིན་ཅི་ར་ཞུ་བར་བྱོན་ཟེར་ཨིན་ལགས། ད་ཨ་ནི་དུས་ཟེར་མི་འདི་ད་མདོར་བསྡུ་བ་ཅིན་དུས་ཀྱི་འཁོར་ལོ་ཟེརཝ་ད་ལུ་ཕྱི་དུས་ཀྱི་འཁོར་ལོ་ནང་ཐོན་དོ་བཟུམ་སྦེ་དུས་ཟེར་མི་འདི་ང་བཅས་ར་ཨ་རྟག་གི་དུས་ཟེར་དོ་ཨིན། འཁོར་ཟེར་མི་འདི་ཨ་ནི་ལོ་གཅིག་ནང་ལུ་ག་དེ་སྦེ་འོང་མི་ན་གནམ་ཁ་ཉིམ་དང་གཟའ་སྐར་འདི་ཚུ་ག་དེ་སྦེ་འཁོར་འགྱོ་ཡི་ན། དེ་ལས་ཏེ་ཞག་འདི་ཚུ་དུས་ཚོད་འདི་ཚུ་ག་དེ་སྦེ་འཁོར་འགྱོ་ཡི་ན་ཨ་ནི་གི་རྣམ་གཞག་འདི་ཚུ་སྟོན་པས་ཕྱི་དུས་ཀྱི་འཁོར་ལོ། ནང་དུས་ཀྱི་འཁོར་ལོ་ནང་ལས་ང་བཅས་ར་གི་འགྲོ་བ་མི་ཡི་ལུས་ལུ་རྩ་རླུང་ཐིག་ལེ་འདི་ཚུ་ག་དེ་སྦེ་འཁོརཝ་ཨིན་ན། ཏེ་དུས་ག་དེ་སྦེ་ཤརཝ་ཨིན་ན་ཨ་ནི་སྦེ། གཞན་དུས་ཀྱི་འཁོར་ལོ་ཟེར་སླབ་པའི་སྒང་ལས་ཨ་ནི་གཉིས་འདི་དེ་ལས་ཏེ་ཕྱི་དང་ནང་གཉིས་ཟུང་འབྲེལ་གྱི་ཐོག་ལས་སྦེ་ལྷ་ཡི་བསྐྱེད་རིམ་ཨིན་རུང་རྫོགས་རིམ་དེ་ལས་རྩ་རླུང་ཐིག་ལེ་གི་ཐོག་ལས་ཉམས་ལེན་འབད་ཐངས་འདི་ཚུ་རིམ་པ་བཞིན་དུ་སྟོན་ཞིནམ་ལས་དེ་ལས་རང་དཔལ་དུས་ཀྱི་འཁོར་ལོ་གི་གོ་འཕང་ལུ་སངས་རྒྱས་ནི་གི་ཐབས་དང་འདི་ཚུ་སྟོནམ་ཨིན་པས། ཨ་ནི་འབད་ནི་འདི་གིས་ད་ཅི་ཡར་ལས་ཞུ་ཡི། མར་འཇིག་རྟེན་ཆགས་ཚད་ལས་འགོ་བཙུགས་ཏེ་གི་སྦེ་ཡར་སངས་རྒྱས་སྒྲུབ་པའི་གི་ལམ། དེ་ལས་སངས་རྒྱས་ཐོབ་ནི་གི་སངས་རྒྱས་ཁོ་ར་གི་བསྐྱེད་རིམ་དང་རྫོགས་རིམ་ལས་བརྟེན་ཏེ་ཐོབ་པའི་གི་དཔལ་དུས་ཀྱི་འཁོར་ལོ་ཁོ་ར་གི་རྣམ་གཞག་ཆ་ཚང་ཅིག་སྟོན་འོང་པས། ཨ་ནི་འབད་ནི་འདི་གིས་དུས་ཀྱི་འཁོར་ལོ་ཟེར་མི་འདི་གནམ་མེད་ས་མེད་རྒྱས་ཤིང་རྒྱསཔ་གནམ་མེད་ས་མེད་ཏེ་དེ་སྦེ་བརྩི་དགོ་མི་འདི་ཏེ་རྒྱུ་མཚན་མདོར་བསྡུ་བ་ཅིན་ཨ་ནི་ལུ་ཐུགཔ་ཨིན་པས། ད་དེ་འབད་ནི་འདི་གིས་ང་བཅས་ར་ཆ་ཁྱབ་སྟབས་ར་མ་བདེ་བ་ཅིག་ཨིན་པས། དེ་མེན་པ་ཅིན་ཨིན་ཅི་མིན་ཅི་ར་དེ་ལས་ཏེ་དུས་འཁོར་གྱི་དབང་འདི་ཞུ་བར་བྱོན་ཟེར་ཞུ་ནི། མ་པ་ཨིན་ནི་ན་ཧིང་གཞེས་སྤུ་ན་ཁ་ལུ་ཡང་གནང་འདུག། ཨིན་རུང་ར་ཏེ་དུས་ཅི་ཐིམ་ཕུག་ལུ་གནང་མི་འདི་ཏེ་གཞན་དང་མི་འདྲ་ཡ་ལགས། ད་ཏེ་དཀྱིལ་འཁོར་འབད་རུང་ཏེ་ངོ་མ་བཟུམ་སྦེ་ར་ད་དུས་འཁོར་དཔལ་དུས་ཀྱི་འཁོར་ལོ་གི་སྐུ་འབད་རུང་ཏེ་ངོ་མ་བཟུམ་སྦེ་ར་མར་བཞེངས་འདུག་ལགས། ད་ཏེ་བླམ་གནང་མི་གི་བླ་མ་འབད་རུང་དཔལ་དུས་ཀྱི་འཁོར་ལོ་སྐུ་དངོས་ཨིན་ཟེར་ཞུ་ད་རུང་བཏུབ་པས། རིགས་ལྡན་འདི་ཚུ་དེ་ལས་ཏེ་སྐུ་དངོས་ཨིན་ཟེར་ཞུ་ད་རུང་བཏུབ་པས། ད་ཨ་ནི་འབད་ནི་འདི་གིས་ད་མདོར་བསྡུས་ཅིག་ཨ་ནེམ་ཅིག་སྦེ་ཞུ་བཞག་ཡི་ལགས། ཨ་ནེམ་ཅིག་གིས་ནཱ་བུ་གིས་ཏེ་གོ་བ་ལེན་ནི་འོང་ཟེར་མནོ་ཡི་གི་རེ་བ་ཡོད་ལགས་སོ། བཀའ་དྲིན་ཆེ་ལགས།